ང་བཅས་ཀྱིས་རྒྱ་སྐྱེད་འབད་དེ་གིས་སྦེ་གཞུང་ལམ་གཉིས་པ་གུ་ལུ་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་ཏེ་རྩི་ནག་འདི་ཚུ་མ་བཏུབ་བཏུབ་སྦེ་བཏང་སྟེ་གིས་སྦེ་ཕུལ་འོང་། ཏེ་འདི་འཆར་གཞི་ནང་ལུ་ར་བསྒྲིགས་ཏེ་ཡོད། གཙོ་རིམ་བསྒྲིགས་ཏེ་ར་ཡོད་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། དྲི་བ་ལྔ་པ་གི་ཐད་ཁར་ཡོདཔ་ད་ལུ་ཇོ་མོ་གཙང་ཁ་མར་ས་ལ་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོད་པའི་གི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས་སོ་ལགས། བཀའ་དྲིན་ཆེ་ལགས། མི་རྗེ་ཚོགས་དཔོན། ད་ང་བཅས་རའི་ས་མཚམས་རྫོང་ཁག་གི་ས་ཁོངས་ནང་ལས་ཕར་ཧེ་མ་ནད་ཡམས་ཀྱི་ཧེ་མ་འབད་བ་ཅིན་ད་ཚོང་འབྲེལ་གྱི་ལམ་འདི་མེད་དེ་ར་འབད་རུང་མི་སེར་འདི་ཚུ་ཚོང་འབྲེལ་ལ་ཕྱིར་ཚོང་དང་ནང་འདྲེན་འབདཝ་ད་ལུ་སྟབས་མ་བདེཝ་འདི་སྦོམ་སྦེ་ར་མ་མཇལ་ཟེར་ཞུ་ནི་ཨིན་ལགས། ད་ནད་ཡམས་ཀྱི་དུས་ལུ་འབདན་ང་བཅས་རའི་ས་མཚམས་ཀྱི་འཛུལ་སྒོ་འདི་ཚུ་བསྡམ་འབད་བའི་སྐབས་ལུ་སྟབས་བདེཝ་མ་བདེཝ་ལེ་ཤ་ཅིག་བྱུང་ཡི། བྱུང་སྟེ་ར་འབད་རུང་དེ་འདི་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཨིན་མི་འདི་ཧ་གོ་ཞིནམ་ལས་གཞུང་གིས་བཀའ་ག་ཅི་གནངམ་ཅིག་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་ནད་ཡམས་ཀྱི་ཉེན་ཁ་འདི་ཉུང་སུ་ཅིག་འགྱོ། ད་ས་མཚམས་ཀྱི་འཛུལ་སྒོ་དག་པ་ཅིག་སྒོ་ཕྱེ་ཞིནམ་ལས་འདི་ད་རུང་ར་སྟབས་བདེཝ་མ་བདེཝ་ལེ་ཤ་ཅིག་ར་བྱུང་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་དང་པ་ཟེརཝ་ད་ལུ་ཧེ་མ་ཡར་མར་འགྱོ་སྡོད་མི་ལམ་འདི་ཚུ་འདི་མང་ཤོས་ཅིག་ར་ད་ཆ་ཚང་སྦེ་བསྡམ་ད་ནུག་ཟེར་ཞུ་ནི་ཨིན་ལགས་ནི། དེ་འདི་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལས་ཨིན་མས། མི་སེར་ཚུ་གི་ཁ་ཐུག་ལས་ངོས་ལེན་འདུག་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་འཛུལ་སྒོ་ལ་ལུ་ནང་ལས་ཕར་མི་རྐང་སྟོང་སྦེ་འདི་འགྱོ་བཅུག་པས་ལགས་ཡར་མར། དེ་འབདཝ་ད་ལུ་ག་རི་འདི་མ་པ་ལས་ར་འགྱོ་ཐབས་མ་ཆོག་པས། འབདཝ་ད་ལུ་དོ་རུང་གཉིས་པ་དོ་རུང་ར་ཅིག་ག་རི་སྦོམ་འཛུལ་སྒོ་ལ་ལུ་ནང་ལས་ཕར་ག་རི་སྦོམ་འདི་འགྱོ་ཐབས་ཆོག་པས། དེ་འབདཝ་ད་ག་རི་ཆུང་ཀུ་འདི་ཚུ་ཨ་ནི་འགྱོ་ཐབས་མི་ཆོག་ཟེར་ཞུ་ནི་ལགས། དེ་འབད་ནི་འདི་གིས་ཀི་ལོ་མི་ཊར་དག་པ་ཅིག་གི་ས་ཁོངས་ནང་འགྱོ་ནི་གི་དོན་ལས་ཧ་ལམ་ཀི་ལོ་མི་ཊར་མང་ཟིབ་ཅིག་སྐོར་ར་རྐྱབ་སྦེ་འགྱོ་དགོཔ་གི་ཨ་ནི་ལཱ་ཐོན་མས་ཟེར་ཞུ་ནི། དཔེ་ང་ར་གི་འདེམས་ཁོངས་ནང་འབད་བ་ཅིན་ཕར་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་གི་སྦུག་ན་གི་ང་བཅས་ར་འབྲུག་རྒྱལ་ཁབ་ནང་འཁོད་ཀྱི་ལམ་འདི་ད་ལྟོ་འགྲོ་འགྲུལ་འབད་བཏུབ་ཅིག་མེདཔ་ལས་བརྟེན་མར་ཨ་སམ་ལས་ར་འགྱོ་དགོ་པས་ལགས། འགྱོཝ་ད་ལུ་ཕར་ཇོ་མོ་གཙང་ཁ་གི་མི་འདི་ཚུ་ཕར་བསམ་རང་ལུ་འགྱོ་བ་ཅིན་ཀི་ལོ་མི་ཊར་ 50 60 གི་ཚད་ཙམ་ཅིག་ཨིན་མས་ལགས། དེ་འབདཝ་ད་ལུ་ཕར་བསམ་རང་གི་འཛུལ་སྒོ་འདི་མི་རྐང་སྟོང་ཙམ་ཅིག་འགྱོ་ཐབས་ཆོག་པས། ག་རི་འདི་འགྱོ་ཐབས་མ་ཆོག་པས། འབདཝ་ད་ལུ་ཕར་བསམ་རྫོང་ཁ་ལས་སྐོར་ར་རྐྱབ་དགོ་པས་ལགས། ཕར་ལས་སྐོར་ར་རྐྱབ་ད་ལུ་ཀི་ལོ་མི་ཊར་ 183 དེ་ཅིག་སྐོར་ར་རྐྱབ་དགོ་པས་ཟེར་ཞུ་ནི་ཨིན་ལགས། དེ་ལས་འཛུལ་སྒོ་ལ་ལུ་ནང་ལས་ཕར་ག་རི་དང་མི་ག་ར་འགྱོ་ཐབས་ཆོག་སྟེ་ར་འབད་རུང་དེ་ལས་ཚོང་འབྲེལ་གྱི་ལམ་འདི་མེདཔ་ལས་བརྟེན་ཏེ་ཕྱིར་ཚོང་དང་ནང་འདྲེན་ལུ་འབད་ནི་གི་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། དཔེ་དག་པ་ཅིག་ཞུ་བ་ཅིན་ཕར་བསམ་རྩེ་ལུ་འབད་བ་ཅིན་ཇི་ཏི་བོར་ཌར་ལུ་སྟབས་མ་བདེཝ་ཡོད་པའི་གི་ལོ་རྒྱུས་གོ་ཡི། དེ་ལས་འདི་ཅོག་ར་གཅིག་སྦེ་ལྷ་མོ་རྫིང་ཁ་ཨིན་མས་ལགས། དེ་བ་ལྷག་པའི་དཀའ་ངལ་སྦོམ་ཤོས་འདི་ཕར་ཇོ་མོ་གཙང་ཁ་དྲུང་ཁག་ལུ་ཡོད་ཟེར་ཞུ་ནི་ཨིན་ལགས། གོང་ལུ་ཞུ་དོ་བཟུམ་སྦེ་སོ་ནམ་གྱི་ཐོན་སྐྱེད་ཚུ་མར་ཕྱིར་ཚོང་འཐབ་གེ་ཟེར་ཚོང་ལམ་འདི་མེད། བསམ་གྲུབ་ལྗོངས་མཁར་ལུ་འགྱོ་སྟེ་བཙོང་གེ་ཟེར་ཕར་ནང་ན་གི་ལམ་མེདཔ་ད་ལུ་ཨིན་ཅི་མིན་ཅི་མར་ལས་འབག་དགོ་པས་ལགས། མར་ལས་འབགཔ་ད་ལུ་མར་ཨེསི་ཨེསི་བི་གི་འཛུལ་སྒོ་ནང་ལྷོདཔ་ད་ལུ་འདི་གནམ་མེད་ས་མེད་བཀག་ཆ་འབད། དེ་ལས་ཁྱིམ་ཅིག་རྐྱབ་ནི་གི་དོན་ལས་ཅ་ཆས་འདི་ཚུ་ཨི་ཊ་དང་དེ་ལས་རྩི་ནག་ལྕགས་ཤུ་ལ་སོགས་པ་གི་རིགས་འདི་ཚུ་མར་ལས་ཉོ་འབག་འོང་རུང་ར་མར་གེཊ་ནང་ལྷོདཔ་ད་ལུ་གནམ་མེད་ས་མེད་དམ་དམ་སྦེ་འབདཝ་ད་ལུ་ང་བཅས་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ལྟོ་ཨ་ལན་ཅི་གི་དུས་ཨིན་མས་ལགས། ཨ་ལན་ཅི་ཕར་བསམ་གྲུབ་ལྗོངས་མཁར་ལུ་ཡང་ཨ་ནི་སྐྱེལ་ཐབས་མི་ཆོག་པས་ལགས། ཨ་ནི་ཚོང་ལམ་མེད་ཟེར། དེ་ལས་ནངས་པ་གནངས་ཚེ་ཚལ་ལུ་འོང་དོ་ལགས། ཅི་ར་ཏྲ་འོང་དོ། དེ་ལས་ས་ག་དང་རྡོ་མ་ལ་སོགས་པ་ཨ་ནི་དུས་རྒྱུན་མེད་པར་ཐོན་ཏེ་ར་འདི་འོང་། དེའི་སྐབས་ལུ་ཡང་གནམ་མེད་ས་མེད་སྟབས་མ་བདེཝ་འདི་སྦོམ་སྦེ་ར་འབྱུང་ནི་གི་ཉེན་ཁ་འདི་འདུག་ཟེར་ཞུ་ནི་ཨིན་ལགས། ད་དེ་འབད་ནི་འདི་གིས་ཚོང་ལམ་འདི་ང་བཅས་ཁྲིམས་མཐུན་གྱི་ཚོང་ལམ་ཅིག་འདི་ངོས་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཡ་གཞུང་ལུ་ད་ཕར་གྱི་མི་སེར་ཚུ་གི་ཁ་ཐུག་ལས་གསོལ་བ་བཏབ་དོ་ཟེར་ཞུ་ནི་ལགས། མགྱོགས་པ་མགྱོགས་པ་ར་ཚོང་ལམ་ཅིག་ངོས་འཛིན་འབད་གནང་ནི་གི་དོན་ལུ། ད་ཚོང་ལམ་ངོས་འཛིན་འབད་ནི་གི་དོན་ལུ་འདི་ཡང་ཅིན་མར་ཁྱིམ་ཚང་རྒྱལ་ཁབ་ཀྱིས་ར་ངོས་ལེན་མེདཔ་ཨིན་ན། དྲི་བ་འདི་བཀོད་ད་ལགས། དུས་ཚོད་ལས་ མེདཔ་ཨིན་ན་ཡང་ཅིན་ན་ང་བཅས་གཞུང་གི་ཁ་ཐུག་ལས་ར་རྩ་མ་འགེངས་དོ་ཨིན་ན་ཟེར་ལགས། དེ་ལས་དེའི་ཐབས་ལམ་བཏོན་ནི་གི་དོན་ལས་ཏེ་གཞུང་གི་ཁ་ཐུག་ལས་གཞུང་གིས་མཁྱེན་ལགས། ང་དང་ཞག་སྟབས་མ་བདེཝ་ཐོན་ད་ལུ་འབྲེལ་བ་ཡོད་མི་ལྷན་ཁག་མང་ཟིབ་ཅིག་ཁར་ཨ་ནི་ཞུ་ཡི་ལགས། ད་གཞུང་གི་ཁ་ཐུག་ལས་ཐབས་ལམ་ག་ཅི་ར་འགྲིག་དོ་ག་ཏེ་ནམ་འབད་ཚུགས་ག་ཚང་མ་ལུ་ཞུ་གནང་དགོ་པའི་ཞུ་བ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཏེ་ལན་ཅིག་དྲི་བ་འདི་བློན་ཆེན་ལུ་ཨིན་པས་ལགས། ལན་ཅིག་བློན་ཆེན་འོང་ལས་ཚང་མ་ལུ་ཞུ་དགོ་ནི་མས། ལགས། ང་བཅས་ར་སློབ་གྲྭ་ནང་ལས་ཕར་ཆུང་ཀུ་རེ་རྐྱབ་འབདཝ་ད་ཏེ་དྲི་བ་དྲི་ནི་འདི་འཇམ་ཟེར་ཞུ་ནི་སྦེ་ལན་ཞུ་ནི་འདི་ལཱ་ཁག་ཡོད་ལགས། གནས་སྟངས་ཅིག་ལེགས་ཤོམ་སྦེ་གཟིགས་པ་ཅིན་གཞུང་གིས་ར་མ་འབད་ཟེར་ན་ཏེ་སྟབས་མ་བདེཝ་གཞན་ཡོད་པས་ཟེར་ན་ཟེར་མི་ཚུ་ ཏེ་དྲི་བ་གསུང་གནངམ་ད་མ་པ་ཏེ་ཇོ་མོ་གཙང་ཁ་མར་ཚ་ལ་གི་འདེམས་ངོ་རུང་གཡུས་ཁ་ལུ་གནམ་མེད་ས་མེད་ཚ་གྱང་འབག་མི་གི་འདེམས་ངོ་ཅིག། ང་རའི་ཡིག་ཚང་ནང་ཡང་ཁྲིག་ཁྲི་ཁྲིག་ཁྲི་འོང་སྟེ་དེ་བཟུམ་གྱི་གསུང་བཤད་གསུང་ནི་ཡོད། ལོ་རྒྱུས་སླབ་ནི་ཡོད་ལགས། ཨ་ནི་འབད་ནི་འདི་གིས་གཅིག་ལས་ཀ་གནམ་མེད་ས་མེད་སེམས་དགའ་ཡི། མི་སེར་གྱི་འཐུས་མི་ཨ་ནི་བཟུམ་ཅིག་དགོཔ་མེན་ན་ཟེར། ཏེ་ངལ་རངས་མས་ཟེར་ཞུ་ནི་སྦེ་ཨིན་ལགས། གཅིག་ལས་གོང་ཏེ་ཧེ་མ་འབད་བའི་གི་ལཱ་འདི་ཚུ་ཚིག་དེ་ཅིག་ར་ནཱ་མང་ཁར་ཞུ་ནི་མེད། འབདཝ་ད་ཏེ་མ་པ་ལས་ར་མ་ཞུ་བར་བཞག་ནི་ཨིན་ན་མ་མཁྱེན་མི་ཨིན་ན་ང་གིས་ཞུ་ནི་མེད་ཟེར་ཞུ་ནི་སྦེ། མཁྱེན་ཏེ་གིས་སྦེ་མ་ཞུཝ་ཨིན་པ་ཅིན་ཏེ་བློ་འདི་ག་ར་མི་ཚངམ་མས་ཟེར། ཏེ་མཁྱེན་མ་མཁྱེནམ་མ་ཞུཝ་ཨིན་པ་ཅིན་ཐབས་ར་མེད། མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ཏེ་མ་པ་ང་བཅས་ཀྱི་ནད་ཡམས་འདི་མང་མི་སྐབས་ལུ་འདི་ཏེ་སྟབས་བདེ་ཏོག་ཏོ་ཡོད་ཡོད་ཟེར་མས། ནད་ཡམས་མང་མི་སྐབས་དང་ནད་ཡམས་རྒྱབ་ཐལ་སོངམ་ད་ལུ་སྒྲིག་གཞི་སོ་སོ་གནམ་མེད་ས་མེད་སྦོམ་སྦེ་འདི་ཏེ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གནས་སྟངས་འདི་ལེགས་ཤོམ་སྦེ་ཧ་གོ་དགོཔ་ཅིག་འདུག། སྔོན་མ་འབད་བ་ཅིན་རྒྱལ་ཁབ་རྒྱ་གཞུང་རྒྱ་གར་དང་ང་བཅས་འབྲུག་པའི་རྒྱལ་ཁབ་ཀྱི་བར་ན་ཚོང་འབྲེལ་འཐབ་སྡོད་སྡོད་པའི་གི་ས་གོ། སྣུམ་འཁོར་འགྱོ་བཏུབ་པའི་གི་ས་གོ། སྣུམ་འཁོར་ཆུང་བ་འགྱོ་བཏུབ་པའི་གི་ས་གོ། འགྱོ་སྟེ་སྡོད་སྡོད་པའི་གི་ས་གོ། མི་སྒེར་ཐོག་གུ་ཚོང་འབག་སྟེ་གི་སྦེ་འགྱོ་འགྱོ་གི་ས་གོ། ས་གོ་ནང་ལས་སྦེ་རང་གི་ས་གོ་ནང་ལས་རོགས་ཀྱི་ས་གོ་ནང་འགྱོ། ཇ་འཐུང་འཐུང་མི་ཇ་འཐུང་ས་ཡོད་པའི་གི་ས་གོ། ཨ་ནི་བཟུམ་གྱི་འགྲོ་འགྲུལ་འབད་བཏུབ་པའི་གི་ས་གོ་གྱངས་ཁ་རྐྱབ་པ་ཅིན་272དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་272འདི་ཞིབ་འཚོལ་རྐྱབ་ཕྱི་གསལ་ནང་གསལ་རྐྱབ་སྦེ་སྦེ་མི་སེར་ལུ་དགོ་མི་གི་ཁེ་ཕན་ཡོད་པའི་གི་ས་གོ་13དེ་ཅིག་ངོས་ལེན་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་13དེ་ཅིག་འདི་ཏེ་ང་བཅས་ཀྱིས་རྒྱ་གར་གཞུང་དང་གཅིག་ཁར་ཁ་སླབ་དོ་ཟེར་ཞུ་ནི་སྦེ། 13གྱི་གྲས་ཇོ་མོ་གཙང་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཇོ་མོ་གཙང་ཁ་གི་འཛུལ་སྒོ་འདི་ནང་ལུ་ང་བཅས་ཀྱིས་ད་གཞུང་འབྲེལ་གྱི་ཚོང་གི་ལམ་ཅིག་དགོ་པས་ཟེར་གསུང་གྲོས་2011ལས་ར་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། ཁོང་ར་དྲུང་ཆེན་གྱི་ས་གོ་ནང་ལུ་དྲུང་ཆེན་དང་དྲུང་ཆེན་གསུང་གྲོས་གནང་སྟེ་གི་སྦེ་2011ལས་ར་གསུང་གྲོས་གནང་སྦེ་སྦེ་ཏེ་རྒྱ་གར་གཞུང་གིས་ཏེ་ལྟ་གེ་ཟེར་ང་བཅས་ནཱ་ལས་སོང་ཞིནམ་ལས་ཏེ་ཁོང་ར་ཇོའིནཊ་ཀོ་མི་ཊི་ཅིག་བཙུགས་སྦེ་སྦེ་མཉམ་འབྲེལ་གྱི་སྡེ་ཚན་ཅིག་བཙུགས་སྦེ་ཞིབ་དཔྱད་འབདཝ་ད་ལུ་ཚོང་འབྲེལ་འབད་ནི་གི་དོན་ལུ་འོས་འབབ་མིན་ནུག་ཟེར་ཐོན་ཡི། དེ་ད་ང་བཅས་ཀྱིས་ད་རེས་དུས་ཅི་2021དང་22ཀྱི་རྩིས་ཁྲ་ནང་འབད་བ་ཅིན་ལོ་གཅིག་ནང་ལུ་ཕྱིར་ཚོང་འབད་འབདཝ་འདི་ས་ཡ་40ཐམ་པ་ཡང་མ་ལང་མས་ལགས། ནང་འདྲེན་འབད་འབདཝ་འདི་ས་ཡ་བདུན་ཡང་མིན་ནུག་ལགས། ཟེར་ཨ་ནི་འབདཝ་ད་ང་བཅས་ཧོངས་ལས་འདི་ཁྱད་མེད། ག་ཅི་གཞི་བཙུགས་འབད་དགོ་རུང་ང་བཅས་ཀྱིས་ཕྱག་ཞུ་གེ་ཟེར་ཞུཝ་ད་རུང་རྒྱ་གར་གཞུང་གི་ཧོངས་ལས་དེ་འདི་ཀོ་མར་ཤ་ལི་ཝའི་བཱལ་མིན་ནུག་ཟེར། ཁོང་ཨིན་ན་ལུ་ཏེ་ཕྱིར་ཚོང་ནང་འདྲེན་འབད་མི་གི་ཀཱས་ཊམསི་གི་ཡིག་ཚང་བཙུགས་ཏེ་གི་སྦེ་མི་བཞག་ནི་གི་དོན་ལུ་འདི་འོས་འབབ་མིན་ནུག་ཟེར་མཐོང་ཞིནམ་ལས་ཏེ་ང་བཅས་ཀྱིས་ལག་པ་འབད་ས་དགོ་མིན་ནུག་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་གནས་སྐབས་ཅིག་ག་དེ་སྦེ་སྟོན་དོ་ཟེར་བ་ཅིན་ཏེ་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་རྒེད་འོག་གསུམ་འདུག། ཏེ་རྒེད་འོག་གསུམ་དྲུང་ཁག་ཅིག་ནང་ལུ་མི་སྟོང་ཕྲག་10ཐམ་ལྷགཔ་ཅིག་ར་ཨིན་ལགས། དེ་གིས་ད་ཅི་རུང་རྡོག་མ་འོང་དོ་ཟེར་གསུངས་ཏེ་ན་ཧིང་གི་ལོ་གཅིག་ནང་ལུ་རྡོག་མ་ཡོདཔ་ཅིག་ཀེ་ཇི་150,000དེ་ཅིག་བཏང་ནུག་ལགས། ཕྱིར་ཚོང་འབད་ནུག་ལགས། ཚལ་ལུ་འབད་བ་ཅིན་45,000དེ་ཅིག་ལས་བརྒལ་མ་འབད་ལགས། ཀ་ར་མམ་འབད་རུང་ས་ག་འབད་རུང་ག་ར་བསྡོམས་ད་50,000དེ་ཅིག་ལས་བརྒལ་མ་འབད་ལགས། མི་སེར་གཅིག་ནང་ལས་10,000་11ཐོན་རུང་བཟའ་ཚང་དེ་ལུ་འདི་སྦོམ་ཨིན་ལགས། ཏེ་གཞུང་དང་གཞུང་གསུང་གྲོས་གནང་དགོ་པའི་སྒང་ལས་ཡིག་ཚང་གཉིས་བཙུགས་ཏེ་གཉིས་བཙུགས་དགོཔ་ད་ལུ་50,000་60གུ་གསུང་གྲོས་གནང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ང་བཅས་ད་རེས་ང་བཅས་ད་ལྟོ་ནཱ་གསུང་གྲོས་གནང་མི་སྐབས་ལུ་ང་བཅས་ཀྱི་ནང་ལས་ཏེ་ཁོང་མཁས་མཆོག་དག་པ་ཅིག་ང་བཅས་ཕྱི་འབྲེལ་ལྷན་ཁག་གི་འགོ་དཔོན་ཅིག་ལན་ཕྱི་མི་ནང་སྤྱོད་ལས་ཁུངས་ཀྱི་ཡིག་ཚང་ནང་ལས་ཀྱི་ཅིག་ལན་བརྒྱུད་རིམ་བཀའ་ཚན་གྱི་ཡིག་ཚང་ནང་ལས་ཅིག་ལན་ཊེཌ་གི་ཚོང་འབྲེལ་གྱི་ལས་ཁུངས་ནང་ལས་ཅིག་སྦེ་ཁོང་མ་ལ་མ་ཏོག་ཏོ་ཞིབ་དཔྱད་གནང་མི་འགའ་ཡོད་ཡོད་ཟེར་ཞུ་ནི་སྦེ། ང་བཅས་ནཱ་ལས་ཀྱི་སྡེ་ཚན་ཅིག་དང་མར་ལས་འབྲེལ་བ་ཡོད་པའི་གི་ཏེ་རྒྱ་གར་གཞུང་གི་ནང་ལས་སྡེ་ཚན་ཅིག་ཁོང་མ་ལ་མ་གསུང་གྲོས་གནང་སྟེ་གི་སྦེ་ཞིབ་འཚོལ་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་རྐྱབ་ཚརཝ་ད་ཏེ་རུང་རྒྱ་གར་གཞུང་དང་ང་བཅས་གཅིག་ཁར་སྡོད་དེ་གི་སྦེ་དོ་རུང་ཁ་ཙ་ཅིག་སླབ་གེ་ཟེར། ཨིན་རུང་ར་ཚོང་འབྲེལ་འདི་ར་ལེགས་ཤོམ་མེད་པ་ཅིན་རྒྱལ་ཁབ་གཉིས་ཀྱི་བར་ན་ཚོང་གི་ལམ་སྒོ་ཕྱེ་གནང་ཟེར་ང་བཅས་ཀྱིས་སོ་ཆ་ཁྱབ་ཆ་ཁྱབ་ཞུ་རུང་རོགས་མར་ལས་གསན་མི་བཏུབ་པས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཇོ་མོ་གཙང་ཁ་དྲུང་ཁག་ཅིག་ནང་ལུ་ས་གོ་དེ་ནང་ལས་གཞུང་ལམ་སྦེ་ཚོང་འབྲེལ་གྱི་ལམ་དགོ་པ་ཅིན་ང་བཅས་ཡར་ལས་ཚོང་གི་གོ་སྐབས་སྦོམ་བཟོ་དགོ་པས་ཟེར་གྱི་གསུང་གྲོས་གནང་དོ་ལགས། ཟེར་ཨ་ནི་སྦེ་གནངམ་ད་ལུ་ང་ར་གིས་འབད་བ་ཅིན་གཅིག་འདི་ཏེ་ཕར་ག་ར་གིས་ཤེས་ལགས། ང་བཅས་ར་ཕར་ད་ཟངས་ཐེ་རི་ཆུ་དང་ཇོ་མོ་ཆུ་གི་ཆུ་འཛོམས་ས་ལུ་ཏེ་ང་བཅས་གློག་མེ་འཕྲུལ་ཁང་ཅིག་འོང་དོ་ཟེར་ཞུ་ནི་སྦེ། ཨ་ནི་གློག་མེ་འཕྲུལ་ཁང་འདི་སྦོམ་ཨིན་ལགས། མེ་ག་ཝཊ་80ཐམ་པ་དེ་ཅིག་ཡོད། ང་བཅས་ར་ཀུ་རི་ཆུ་བོ་འདི་སྦོམ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འོང་པ་ཅིན་དང་པ་ར་དེ་གི་ཚོང་འབྲེལ་ཅིག་ནང་འདྲེན་ཡང་མང་སུ་འབད་དགོ་པས། རྒྱ་གར་གཞུང་ལུ་ཁེ་ཕན་ཡོད་མི་འདི་ང་བཅས་འབྲུག་པ་གིས་ནང་འདྲེན་འབད་དགོ་པས་ལགས། ཁོང་གི་ཚོང་ལུ་ཕན་ཐོགས་དགོ་པ་ཅིན། ཕྱིར་ཚོང་འབདཝ་ད་ལུ་རྡོག་མ་ཨ་ཙི་རེ་བཙོང་བཙོངམ་ཨ་ལན་ཅི་དང་ཚལ་ལུ་ཨ་ཙི་རེ་བཙོང་བཙོངམ་གིས་འདི་ང་བཅས་ར་གི་བཟའ་ཚང་ལུ་ཕན་ཐོགས་མ་གཏོགས་རྒྱ་གར་གཞུང་གི་ཚོང་ལུ་ཕན་མི་ཐོགས་པས་ཟེར་ཞུ་ནི་སྦེ། སོ་གློག་མེ་འཕྲུལ་ཁང་གི་བློ་གཏད་ཅིག་ཨ་ནི་ལས་བྱུངམ་མས་ཞུ་ནི་སྦེ། གཉིས་པ་ཟེརཝ་ད་ལུ་ཞབས་ཏོག་བློན་པོ་གིས་ནཱ་དམངས་ཁ་ལུ་ཡང་ཞུ་དོ་བཟུམ་ཅིག་སྦེ་ང་ར་གིས་དམངས་ཁ་ལུ་ཞུ་ཡི་ལགས། གཞན་ཕར་ལས་སྦེ་ལའུ་རི་ལས་སྦེ་ཡར་མེ་རག་ལུ་ལམ་མཐུདཔ་ད་འབད་བ་ཅིན་མེ་རག་ལུ་མི་2000ལང་མ་ད་ཅིག་ཡོད་ལགས། སག་སྟེང་ལུ་མི་ཕྱེད་དང་གསུམ་དེ་ཅིག་ཡོད་ལགས། ཁོང་གི་ཚོང་འདི་མང་ཤོས་ཅིག་ཕར་ཨ་རུ་ནཱ་ཅལ་པྲ་དེཤ་རྐྱབ་ཨིན་ལགས། ཨ་ནི་འབདཝ་ད་ལུ་ལམ་འདི་ད་ལས་ར་འགྱོ་ཟེར། ཁོང་ག་ནི་མེད་རུང་ཁོང་གིས་མར་ད་ཟེར་འདི་ག་རི་ནང་བཙུགས་འབད་ཞིནམ་ལས་ཕར་བཙོང་པར་འགྱོཝ་མས་ཟེར། ད་ཨ་ནི་ལམ་འདི་ཕར་ལས་བསལ་ད་པ་ཅིན་མར་ལུ་མི་སྟོང་ཕྲག་10་ཡོདཔ་ད་ལུ་མར་ལས་མི་སྟོང་ཕྲག་5་དེ་ཅིག་གི་ཚོང་སྒྱུར་ཅིག་མར་ལས་འཐབ་ནི་འདུག། ད་ཨ་ནི་འབདཝ་ད་ཊེཌ་བོ་ལིཡུམ་འདི་ཨིན་ཀི་རིས་འབད་དགོ་པས་ཟེར། རང་གི་ཧོངས་ལས་ཊེཌ་བོ་ལིཡུམ་ཨིན་ཀི་རིས་མ་འབད་ཚུན་ཚོད་མི་སེར་གྱིས་ཞུ་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། ང་བཅས་ཀྱིས་ཧ་གོ་སྟེ་གིས་རྒྱ་གར་གཞུང་ལུ་ཞུ་རུང་ར་ད་ཡོདཔ་ཅིག་ལས་བློ་ཚིམ་མི་ཚང་མས་ཟེར་ཞུ་ནི་སྦེ། ཊེཌ་རུཊ་བཟོ་དགོ་པ་ཅིན་ཊེཌ་ཀྱི་བོ་ལིཡུམ་མི་ལང་མས་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ས་གོ་13་ངོས་ལེན་འབད་བཞག་ཡི། ས་གོ་13་འདི་ཕྱི་གསལ་ནང་གསལ་འབད་ཞིནམ་སྣུམ་འཁོར་ཊརཀ་ཚོང་རྐྱབ་བཏུབ་པའི་གི་ས་གོ་སྦེ་ཡོད་ལགས། ས་གོ་ལ་ལུ་ཅིག་ག་རི་ཆུང་བ་རང་གི་སྒེར་གྱི་ག་རི་བདའ་སྟེ་གིས་སྦེ་འཛུལ་བཏུབ་དང་ཕྱི་ཁ་ཕྱི་དང་ནང་འཛུལ་བཏུབ་པའི་གི་ས་གོ་སྦེ་ཡོད། ལ་ལུ་ཅིག་རྐངམ་གིས་འགྱོ་ནི་རྐྱངམ་ཅིག་ར་ཨིན་ལགས། ཚོང་གི་ལམ་ཡོད་རུང་ར་ཏེ་ག་རི་བདའ་སྟེ་གིས་འགྱོ་ནི་མེད་ཟེར་ཞུ་ནི་སྦེ། ད་རུང་ད་ལྟོ་དྲི་བ་དྲི་མི་འདི་གིས་བསམ་གྲངས་ཀྱི་ལམ་ཅིག་ཞུ་དེས་ལགས། བསམ་གྲངས་ཀྱི་ལས་འཛུལ་སྒོ་ཡོད་མི་འདི་ཨིན་ཕོར་མཱལ་འཛུལ་སྒོ་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱ་གར་གཞུང་གིས་བསམ་གྲངས་ལས་སྦེ་ཡང་ང་བཅས་འབྲུག་རྒྱལ་ཁབ་ནང་འཛུལ་མི་གི་ལམ་འདི་ངོས་ལེན་མེད་ཟེར་ཞུ་ནི་སྦེ། ཨིན་རུང་ར་དེ་ནང་ལུ་ས་གོ་འདི་ནཱ་འབདན་བསམ་རྫོང་ཁག་ཅིག་ཚུར་བཅར་ཡི་ཟེར། ཕར་འབདན་ཇོ་མོ་རྩ་ཁ་ཅིག་ཕར་བཅར་ཡི་ཟེར་འབད་ནི་འདི་གིས་ཏེ་ང་བཅས་ཀྱིས་རྐང་སྟོང་སྦེ་འཛུལ་ནི་གི་དོན་ལུ་ང་བཅས་ཀྱིས་ཏེ་འཛུལ་སྒོ་འདི་མ་བདའ་མ་བཞག་ཡི་ཟེར་ཞུ་ནི་སྦེ། སྣུམ་འཁོར་བདའ་འཛུལ་ནི་འདི་མར་ས་གོ་ནང་བྱོན་སྦེ་གཟིགས་པ་ཅིན་སྣུམ་འཁོར་བདའ་ས་གི་ས་གོ་ར་མེད་ལགས། བྱག་ཆརཔ་རྐྱབ་པའི་སྒང་ལས་ལམ་ར་མེད་ཟེར་ཞུ་ནི་སྦེ། ད་ལས་རང་སྟབས་བདེའི་ཆེད་དུ་ལུ་དགུན་ཆརཔ་མེད་ཆུ་འདི་ཆུང་ཀུ་སྦེ་འགྱོ་བའི་སྐབས་ལུ་སྣུམ་འཁོར་ཨ་ཙི་རེ་བདའ་འགྱོཝ་མ་གཏོགས་ཅིག་ཏེ་གཞུང་འབྲེལ་གྱི་ལམ་མེན་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཇོ་མོ་གཙང་ཁ་འདི་ཨ་ཙི་ཕར་བཅར་ཡི་ཟེར་འབད་ནི་འདི་གིས་ལས་འགུལ་གློག་མེ་གི་ལས་འགུལ་ཅིག་དང་མེ་རག་དང་གཅིག་ཁར་ལམ་མཐུད་ད་པ་ཅིན་ཏེ་ལའུ་རི་ལས་སྦེ་འགྱོ་ཅི་ཡང་གྱེན་འགུ་ཐོན་ནི་མས་ལགས། གྱེན་འགུ་ཐོན་སོང་པ་ཅིན་ད་ལས་སྦེ་ཕར་བཀྲ་ཤིས་སྒང་གི་རྫོང་ཁག་རྒེད་འོག་གཉིས་གསུམ་ཅིག་ཕོངས་མེད་ས་ཨིན་ན་ལས་མར་མང་ཤོས་ཅིག་མར་འོང་ནི་གོ་སྐབས་འདུག། སག་སྟེང་གི་ཚོང་ཡང་མར་ལས་མར་འགྱོ་ནི་གོ་སྐབས་འདུག། ལན་གཉིས་པ་ཟེརཝ་ད་ལུ་ད་ཕར་ཤར་ཧ་ཐུག་གི་ཁུག་ནང་བཅར་ར་བཅར་ཡི་ཟེར་འབད་ནི་འདི་གིས་ཇོ་མོ་གཙང་ཁ་གི་སྨན་ཁང་འདི་ང་བཅས་ཀྱིས་ད་ཡར་རྒྱས་ཅིག་ལེགས་ཤོམ་སྦེ་གཏང་དགོ་པས་ཟེར་གྱི་འཆར་གཞི་བཟོ་དོ་ཞུ་ནི་སྦེ། ནཱ་བྱང་ཧ་ཐུག་འབད་བ་ཅིན་སིབ་སུ་དྲུང་ཁག་ནང་གི་སྨན་ཁང་འདི་ཁག་ཆེ་ཡི་ཟེར་འབད་ནི་འདི་གིས་ང་བཅས་པ་ལང་20་གི་དྲུང་འཚོ་དང་གཤག་བཅོས་ཁྱད་ཆོས་ཡོད་མི་གི་སྨན་ཁང་ཅིག་རྐྱབ་དོ་ཞུ་ནི་སྦེ་ཨིན་ལགས། ཨ་ནི་ཤར་དང་ནུབ་ཀྱི་འདི་ང་བཅས་ཀྱིས་ད་ཨ་ནི་གཉིས་ལུ་གཙོ་བོ་བཏོན་དོ་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་མི་སེར་ལུ་དགོཔ་ཁག་ཆེ་ཟེར་ང་བཅས་ཀྱིས་ལེགས་ཤོམ་སྦེ་ར་ཤེས་ཅི། མ་ཤེསཔ་འབད་བ་ཅིན་ག་ནི་མེད་ལགས། ད་འབད་དགོཔ་ད་ལུ་ང་བཅས་ཧོངས་ལས་འབད་ཆོག་ཆོག་ཡོད་ཟེར་ཞུ་ནི་སྦེ། ཀསི་ཊམསི་གི་ཡིག་ཚང་བཙུགས་དགོ་རུང་ང་བཅས་ཧོངས་ལས་ད་ལྟོ་ཡང་ཡོད། ད་རུང་ང་བཅས་ཀྱིས་ནཱ་ལུ་མི་ཐེབས་བཏང་དགོ་རུང་ང་བཅས་ཀྱིས་ཕྱག་ཞུ་འོང་ཟེར་ཞུ་ནི་སྦེ། རྒྱ་གར་གཞུང་གི་ཧོངས་ལས་དགོ་པས། རྒྱ་གར་གཞུང་གི་ཧོངས་ལས་དགོཔ་ད་ལུ་ཊེཌ་རུཊ་ཚོང་སྒྱུར་གྱི་ལམ་དགོཔ་ཨིན་མས། ཚོང་གི་སྤུས་ཚད་དང་གྱངས་ཁ་ཏི་རུ་གི་གྱངས་ཁ་ཨ་ཙི་འབོར་ཆེ་སུ་ཅིག་སྦེ་དགོ་པས། ད་ལྟོ་ས་ཡ་6་གི་ལམ་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་ཚ་གྱང་འདི་ང་བཅས་ཡོད། ཨིན་རུང་ར་དེ་ཤུལ་ལས་ང་བཅས་ཀྱིས་ཏེ་འབད་ས་གི་ཐབས་ཅིག་ག་ནི་ཡང་མ་མཐོང་། ཨིན་རུང་ད་ལྟོ་ཁོང་ཁྱད་ཆོས་ཚུ་མར་ལས་མར་གསུངས་ཏེ་ནཱ་ལོག་ལྷོདཔ་ད་ལུ་ཏེ་ཁོང་གི་གྲུབ་འབྲས་འདི་ང་བཅས་ལྷན་རྒྱས་གཞུང་ཚོགས་ནང་ལུ་ཏེ་